ད་རེས་ཀྱི་ཕྱག་ལཱ་མཛད་རེ་མཛད་ས་ཅིག་འབྲུག་གི་ནོརབུ་གསུམ་བདག་འཛིན་འཐབ་ནི་གི་དོན་དག་ལས་ཨིན་ལགས། ནོརབུ་དང་པམ་འདི་དཔལ་ལྡན་འབྲུག་པའི་རྒྱལ་ཁབ་ཡིད་བཞིན་གྱི་ནོརབུ་ཨིན་ལགས། མི་སེར་གྱི་རང་གི་ཕ་གཞིས་ཨིན་ལགས། ཨ་ནི་བདག་འཛིན་འཐབ་ཕྱག་ཕྱིད་ཞུ་དགོ་ལགས། ནོརབུ་གཉིས་པམ་འདི་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ནི་གི་དོན་ལུ་འདི་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནོརབུ་གསུམ་པམ་འདི་རང་གི་ཨ་ལུ་བུ་ཚུ་ཨིན་ལགས། གོང་ཕོག་རྐྱབ་ད་ལུ་རྒྱལ་ཁབ་འདི་ད་རེས་བ་དགའ་ཏོག་ཏོ་སྐྱིད་ཏོང་ཏོ་སྒྲིང་སྒྲི་བཟོ་སྟེ་སྦེ་རྩིས་སྤྲོད་དགོ་ལགས། འདི་བདག་འཛིན་འཐབ་ནི་གི་འགན་ཁུར་འདི་ང་བཅས་ལུ་ཕོག། ཕྱག་ཞུ་ནི་གི་འགན་ཁུར་འདི་ང་བཅས་ཀྱིས་སྦེ་འབག་དགོ་ལགས།